རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་སྦེ་དཔལ་ལྡན་འབྲུག་པའི་གི་བསྟན་པ་འདི་སྟོད་སྨད་བར་གསུམ་སྦེ་དར་ཁྱབ་བྱུང་ཡི་ཟེར། དེ་ལུ་སྟོད་འབྲུག་གནམ་གྱི་སྐར་མ་ཟེར། སྨད་འབྲུག་ས་ཡི་དྲེག་པ་ཟེར། བར་འབྲུག་ཉི་ཟེར་གྱི་རྡུལ་ཟེར། ཏེ་དེ་ཡང་མ་ཡི་གི་དཔེར་བླངས་སླབ་ཨིན་ཟེར་མས་ད། ཏེ་སྟོད་འབྲུག་འདི་གནམ་གྱི་སྐར་ཚོགས་བཟུམ་སྦེ་ཏེ་དར་ཁྱབ་སོང་ཡི་ཟེར། མ་ཡི་དཔེར་བླངས་ཏེ་སྦེ་སྟོད་འབྲུག་གནམ་གྱི་སྐར་མ་ཟེར། སྨད་འབྲུག་འདི་ས་ཡི་དྲེག་པ་ཟེརཝ་ད་ང་བཅས་ར་ས་གུ་ཆགས་པའི་གི་དྲེག་པ། ས་ག་དེམ་ཅིག་ཡོདཔ་ཅིག་ཨ་ནེམ་ཅིག་ས་ཡི་གི་དྲེག་པ་ཡོད་པས། ཏེ་དེ་འབད་ནི་འདི་གིས་སྨད་འབྲུག་འདི་མ་ཡི་དཔེར་བླངས་ཏེ་སྦེ་སྨད་འབྲུག་ས་ཡི་དྲེག་པ་ཟེར་བཞིན་དུ་དར་ཁྱབ་སོང་ཡི་ཟེར། ཏེ་བར་འབྲུག་ཉི་ཟེར་གྱི་རྡུལ་ཟེར། ཏེ་བར་འབྲུག་ཉི་ཟེར་གྱི་རྡུལ་དང་མཉམ་མཉམ་སྦེ་དར་ཁྱབ་སོང་ཡི་ཟེརཝ་ད་ལུ་ཉི་ཟེར་གྱི་རྡུལ་འདི་ང་བཅས་ཀྱིས་དེ་མ་ཉིན་མ་ང་བཅས་ཀྱི་མིག་གིས་མི་མཐོང་། ཉིམ་ཤར་ཏེ་སྦེ་འོངམ་ད་ཉི་མའི་གི་མདངས་ནང་ལུ་བལྟཝ་ད་ལུ་ཏེ་ཐལཝ་ལོང་སྡོད་མི་འདི་ཨ་ནི་ཉི་ཟེར་གྱི་རྡུལ་ཟེར་སླབ་ཨིན། ཉི་ཟེར་གྱི་རྡུལ་འདི་གནམ་དང་ས་གིས་ག་དེམ་ཅིག་ཁྱབ་ཅི་ན་ལུ་ཨ་ནེམ་ཅིག་ཉི་མའི་ཟེར་གྱི་རྡུལ་འདི་གིས་ཁྱབ་སྟེ་སྦེ་ཡོད། ཏེ་ཨ་ནི་བཟུམ་ཅིག་བར་འབྲུག་འདི་ཉི་ཟེར་གྱི་རྡུལ་བཟུམ་ཅིག་ཏེ་རྡུལ་གྱི་གྲངས་དང་མཉམ་མཉམ་ཅིག་གིས་དར་ཁྱབ་སོང་ཡི་ཟེརཝ་ད་ཏེ་བར་འབྲུག་འདི་ཏེ་མ་ཡི་གི་དཔེར་བླངས་ཏེ་སྦེ་ཏེ་མཚན་དེ་སྦེ་ཆགས་ཆགསཔ་ཨིན་ཟེར། ད་ཨ་ནི་སྟོད་སྨད་བར་འབྲུག་གསུམ་འདི་ཏེ་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དེ་ལུ་སློབ་མ་དང་པོ་ཆེ་བ་སྤ་རྒྱ་གཉིས་ཟེར། བར་དུ་ཆེ་བ་རྒྱ་འབྲས་གཉིས་ཟེར། ཐ་མར་ཆེ་བ་ལོ་རྒོད་གཉིས་ཟེར་བྱོན་བྱོནམ་ཨིན། དེ་ལས་བར་འབྲུག་ཉི་ཟེར་གྱི་རྡུལ་འདི་རྗེ་གི་སློབ་མ་དང་པོ་ཆེ་བ་སྤ་རྒྱ་གཉིས་ཟེརཝ་ད་སྤ་རི་བ་ཡེ་ཤེས་མགོན་པོ་ཟེར། ལྕགས་མོ་ཁ་པ་ཟེར། རྒྱ་ཡག་པ་ཟེར། འབྲས་མོ་བ་སངས་རྒྱས་འབུམ་ཟེར། ཁོང་བཞི་ལུ་བརྒྱུད་འཛིན་གྱི་བུ་ཆེན་བཞི་ཟེར། རྗེ་ཁོ་རའི་གི་གདན་ས་བཟུམ་མའི་གི་ཏེ་བརྒྱུད་པ་འཛིན་པའི་གི་བུ་ཆེན་ཨིན། གཞན་ཡང་གཡག་རས་སོ་རས་པ་རྣམ་གསུམ། ཇོ་ཡེ་སོ་རྣལ་འབྱོར་རྣམ་གསུམ། དཀོན་མཆོག་སེང་གེ་སོ་ཞིག་པོ་རྣམ་གསུམ། གཏེར་ཁུང་པ་སོ་དམ་པ་རྣམ་གསུམ་ལ་སོགས་པའི་གི་སྙིང་པོའི་བསྟན་པ་མཁའ་ཁྱབ་ཏུ་སྤེལ་བའི་གི་བྱེད་པོ། དབུ་ཆེན་བདུད་ཐེག་པ་2800ལས་གྱེས་མི་འདི་ལུ་བུ་ཆུང་བརྒྱུད་པ་ཟེར་སླབ་ཨིན་ཟེརཝ་ད་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སློབ་མ་ཏེ་དབུ་ཆེན་བདུད་ཐེག་པ་ཟེར་ཕར་དང་ཚུར་ཞུ་བའི་སྐབས་སུ་ལུ་བདུད་ཀྱི་སྡེ་སྦེ་ཞུ་དགོ་པའི་གི་ཏེ་བླ་ཆེན་2800ཡོད་པས་ཟེར་མས། ཨ་ནི་ཚུ་ལས་གྱེས་མི་འདི་ལུ་བུ་ཆུང་གི་བརྒྱུད་པ་ཟེར། ཏེ་བཀའ་བརྒྱུད་ཆེ་བཞི་ཆུང་བརྒྱད་ཟེར་བཞག་པའི་གི་ཨ་ནི་ག་ར་གཅིག་ཁར་བསྡོམས་ཏེ་སྦེ་བར་འབྲུག་ཉི་ཟེར་གྱི་རྡུལ་ཟེར། གནམ་དང་ས་ག་ར་གང་ཚུགསཔ་སྦེ་ཡོད་ནི་འདི་གིས་མཚན་ཡང་ཉི་ཟེར་གྱི་རྡུལ་ཟེར། ཏེ་བར་འབྲུག་འདི་ལུ་མཚན་ཨ་ནི་སྦེ་ཆགས་འོངམ་ཨིན་ཟེར། ད་གཉིས་པ་སྨད་འབྲུག་ས་ཡི་དྲེག་པ་འདི་ཐ་མ་ཆེ་བ་ལོ་རྒོད་གཉིས་ཟེར་ཡོདཔ་ད་ལུ་རྒྱལ་བ་ལོ་རས་པ་གྲགས་པ་དབང་ཕྱུག་ཏེ་རབ་བྱུང་གསུམ་པའི་གི་མེ་ལུག་ལུ་སྐུ་འཁྲུངས་འཁྲུངསམ་ཨིན་ཟེར། དགུང་ལོ་7ལས་ཆོས་ལུ་བྱོན་ཡི་ཟེར། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དང་མཇལ། ཆོས་རྗེ་གི་ཐུགས་ལུ་བཏགས་ཏེ་སྦེ་གདམས་ངག་ཐམས་ཅད་ཡོངས་སུ་རྫོགས་པ་སྦེ་གནང་། དགུང་ལོ་13ལས་ཁ་རག་ལུ་སྦེ་ཏེ་སྒྲུབ་པ་གནང་སྟེ་བཞུགས་བཞུགསཔ་ཨིན་ཟེར། ཆོས་རྗེ་སྐུ་མྱ་ངན་ལས་འདས་ཚར་བའི་གི་ཤུལ་ལས་བྱང་གནམ་མཚོ་ཕྱུག་མོ་ཟེར་མི་དེ་ཁར་ལུ་བྱོན་ཏེ་སྦེ་དེ་ཁར་ལུ་ལོ་གསུམ་བཞུགས་ནི་གི་རྩིས་རྐྱབ་སྟེ་སྦེ་ལོ་གཅིག་ལང་མི་སྒང་ལས་ཏེ་དེ་ཁ་གི་རྒྱ་སྐྱེགས་འདི་མཚོ་ཡི་ཁ་ལས་ཕར་འཁྱིལ་ཆགསཔ་ད་ལུ་ཏེ་ཨ་ནི་འཁྱིལ་གུ་ལས་ཕར་འཛེགས་ཏེ་སྦེ་རྒྱ་སྐྱེགས་ཨ་ནི་སྦེ་བཏོན་དགོ་དོ་ཡོདཔ་མས། ཏེ་ཕར་བཞུགས་ཏེ་སྦེ་ལོ་གཅིག་ལངམ་ཅིག་མཚོ་རུལ་ཏེ་སྦེ་མཚོ་ཡི་ཁ་ལས་ཕར་ཆགས་ཆགས་པའི་གི་དར་ཡུག་ཟེར་འཁྱིལ་འདི་ཚུ་ཏེ་ཞུ་སྟེ་ཏེ་ཚུད་སོ་ཆད་སོ་མེད་པར་ཏེ་དཀའ་སྤྱད་གནམ་མེད་ས་མེད་མཛད་དེ་སྦེ་ཏེ་སྒྲུབ་པ་གནང་སྟེ་སྦེ་བཞུགས་པའི་གི་ལོ་རྒྱུས། མཐར་ཏེ་མཚོ་འདི་གི་ཁ་ལུ་ཏེ་དར་ཡུག་འཁྱིལ་འདི་ཆགས་ནི་མེད། རྒྱ་སྐྱེགས་འདི་ཚུ་ཆད་སྦེ་འབདཝ་ད་ཏེ་སྒྲུབ་པ་གནང་གྲུབ་རྟགས་སྟོན་ཏེ་སྦེ་མཚོ་ཡི་ཁ་ལས་ཚུར་རྫུ་འཕྲུལ་གྱིས་སྦེ་ཕར་ལས་ཚུར་འཕུར་ཏེ་སྦེ་བྱོན་ཏེ་སྦེ་ཏེ་ག་ར་ཡིད་ཆེས། དེའི་ཤུལ་ལས་ཇོ་མོ་ལྷ་རི་གི་སྒང་ལུ་ཡུན་རིངམོ་སྦེ་བཞུགས་ཏེ་སྦེ་ཕྲིན་ལས་དང་པོ་དེ་ཁ་ལུ་བསྐྱངས་ཡི་ཟེར། དེ་ལས་གཙང་ལུ་བྱོན། རྫོང་སྒོ་གི་སྒང་ལུ་ཡུན་རིངམོ་སྦེ་བཞུགས་ཏེ་སྦེ་ཕྲིན་ལས་བར་པ་འདི་དེ་ཁར་བསྐྱངས་ཡི་ཟེར། དེ་གི་ཤུལ་ལས་ལྷོ་བྲག་ནས་བརྒྱུད་ཞིནམ་ལས་ ལྷོ་མོན་ལུ་བྱོན་ཏེ་སྦེ་ད་ལྟོ་ཕར་བུམ་ཐང་ཆོས་གྲྭ་དགོན་པ་བཏབ་སྟེ་སྦེ་འཕྲིན་ལས་ཐ་མ་འདི་དེ་ཁ་ལུ་བསྐྱངས་བསྐྱངསཔ་ཨིན་ཟེར། མདོར་བསྡུ་བ་ཅིན་རྒྱལ་བ་ལོ་རས་པ་དེ་ལུ་སློབ་མ་གཟུངས་དང་ཏིང་ངེ་འཛིན་ཐོབ་པའི་གི་དགེ་འདུན་པ་སྟོང་ཕྲག་10་ལྷག་ཙམ་ཅིག་དག་པ་མཁའ་སྤྱོད་དུ་བཏང་ཡོད་ཀྱི་ངོ་མཚར་གྱི་མཛད་པ་མཐའ་ཡས་པ་སྟོན་པའི་གི་ཐ་མ་དགུང་གྲངས་64་ལུ་ཏེ་ཞི་བར་གཤེགས་ཅི་ཟེར། ཁོང་ལུ་སློབ་མའི་གི་གཙོ་བོ་འཇམ་དབྱངས་མགོན་པོ་སོགས་མཁས་པ་རྣམ་གསུམ་ཟེར། ཙ་རི་རས་ཆེན་སོགས་རས་པ་རྣམ་གསུམ་ཟེར། ཨ་ལོ་ཤཱཀྱ་སོགས་རྣལ་འབྱོར་རྣམ་གསུམ་ཟེར་ལེ་ཤ་ཅིག་བྱོན་ཡི་ཟེར། བརྒྱུད་འཛིན་གྱི་བཀའ་བབས་འདི་ཁོ་རའི་གི་དབོན་པོ་སྐུ་ཚ་ཙ་རི་རས་ཆེན་སྐུ་ཚ་ཁུ་དབོན་རྣམ་གཉིས་དང་གཞན་ལས་བརྒྱུད་པ་འདི་ཚུ་ལུ་སྨད་འབྲུག་ཟེར། ད་ས་ཡི་དྲེག་པ་ཟེར་མི་འདི་ཏེ་སྨད་འབྲུག་འདི་ས་ཡི་གི་དྲེག་པ་བཟུམ་སྦེ་དར་ཁྱབ་བྱུང་ཡི་གི་མ་ཡི་གི་དཔེར་བླངས་ཏེ་སྦེ་ཏེ་མིང་དེ་སྦེ་ཆགས་ཆགསཔ་ཨིན་ཟེར། གསུམ་པ་སྟོད་འབྲུག་གནམ་གྱི་སྐར་མ་ཟེར་མི་འདི་ཨིན། དེ་ཡང་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སློབ་མ་ལོ་རྒོད་གཉིས་ཟེར་ན་ཏེ་རྒྱལ་བ་རྒོད་ཚང་པ་མགོན་པོ་རྡོ་རྗེ་འདི་ཨིན་པས། རབ་བྱུང་གསུམ་པའི་གི་ས་བྱ་ལུ་ལྷོ་བྲག་དོལ་ཆུང་ལུ་སྐུ་འཁྲུངས་འཁྲུངསམ་ཨིན་ཟེར། སྐུ་ན་ཆུང་ཀུའི་སྒང་ལས་ཆོས་ཀྱི་བག་ཆགས་སད་དེ་སྦེ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་མཚན་ཐོས་པ་ཙམ་ཅིག་གིས་མི་ལྡོག་པའི་དད་པ་སྐྱེས། དགུང་ལོ་18་ལུ་ཆོས་རྗེ་གི་ཞབས་ས་ལུ་ལྷོད་ཅི། ཕྱག་ཆེན་གྱི་གདམས་ངག་ཞུ་སྟེ་སྦེ་སྒོམ་སྟེ་སྦེ་འབདཝ་ད་ཞག་18་ལུ་རྟོགས་པ་འཁྲུངས་ད་པས་ཟེར་མས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཁོ་བསྟན་འཛིན་གྱི་སྐྱེས་ཆེན་ཅིག་ཨིན་ཟེར་བསྔགས་པ་མཛད་གནང་ཡི་ཟེར། ཆོས་རྗེ་སྐུ་མྱ་ངན་ལས་འདས་སའི་ཤུལ་ལས་གདམས་ངག་གི་ལྷག་མ་དེ་ཚུ་ག་ར་སངས་རྒྱས་དབོན་ཆེན་རས་པ་ཏེ་སེང་གེ་མཚན་དགུ་ཡི་གི་ཏེ་དང་པོ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་ཚ་དབོན་རས་དམ་པ་སེང་གེ་ལས་གསན་ཡི་ཟེར། དེ་ལས་སྦེ་ལྷོ་བྲག་མཁར་ཆུ་ལུ་སྒྲུབ་པ་ཡུན་རིང་མཛད་དེ་སྦེ་བཞུགས་ཅི་ཟེར། ཤུལ་ལས་དོ་རུང་ཏེ་སྟོད་ལུ་བྱོན། ཤྲཱི་རྒོད་ཚང་བྲག་ལུ་དམ་བཅའ་མཛད་དེ་སྦེ་ཏེ་སྒྲུབ་པ་གནང་སྟེ་སྦེ་འབདཝ་ད་མཚན་ཡང་རྒོད་ཚང་པ་ཟེར་ཏེ་མཚན་དེ་སྦེ་ཆགས་ཆགསཔ་ཨིན་ཟེར། ཏེ་དེ་ཁར་བཞུགས་པའི་གི་སྐབས་སུ་ལུ་ཏེ་གྲུབ་རྟགས་སྟོན་ཏེ་སྦེ་བྲག་དེ་ཚུ་གཤགས། བྱག་ཕུག་ཡངས་ཏོག་ཏོ་སྦེ་ཏེ་བཟོ་སྦེ་འབད་བའི་གི་གྲུབ་རྟགས་སྟོན་ཏེ་སྦེ་ཏེ་གྲུབ་ཐོབ་པའི་གི་སྙན་གྲགས་དེ་སྦེ་ཐོན་འོང་ཡི་ཟེར། ཁོང་གི་སློབ་མ་མཁའ་འགྲོ་མའི་གི་ཚོགས་བདེན་མཐོང་གི་སློབ་མ་སྟོང་ཕྲག་བརྒྱད་ཙམ་ཏེ་བྱང་ཆུབ་ཀྱི་ལམ་ལུ་བཀོད་པའི་གི་རྨད་བྱུང་གི་མཛད་པ་བསམ་གྱིས་མི་ཁྱབ་པ་ཅིག་སྟོན་པའི་གི་ཐ་མ་ལུ་དགུང་ལོ་70་བཞེས་པའི་གི་ས་རྟ་ལུ་ཏེ་སྐུ་མྱ་ངན་ལས་འདས་ཡི་ཟེར། རྗེ་རྒོད་ཚང་པ་འདི་ལུ་སློབ་མའི་གི་གཙོ་བོ་རྟོགས་པ་རང་དང་མཉམ་པ་ཡང་དགོན་པ་ཟེར། བརྟུལ་ཞུགས་རང་དང་མཉམ་པ་ཨུ་རྒྱན་པ་ཟེར། ཞལ་ལྕེ་རང་དང་མཉམ་པ་སྤྱི་དཀར་བ་ཟེར། མོས་གུས་རང་དང་མཉམ་པ་ནེ་རིང་པ་སོགས་རང་མཉམ་གྱི་སློབ་མའི་གི་གཙོ་བོ་བརྒྱད་ལ་སོགས་པ་རྣམས་ལས་གྱེས་པ་འདི་ཚུ་ལུ་སྟོད་འབྲུག་ཟེར། གནམ་གྱི་སྐར་མ་ཟེར་མི་འདི་མ་ཡི་དཔེ་བཞག་སྟེ་སྦེ་ཏེ་སྟོད་འབྲུག་འདི་གནམ་གྱི་སྐར་ཚོགས་བཟུམ་སྦེ་ཏེ་དར་ཁྱབ་ཨ་ནི་སྦེ་བྱུང་ཡི་ཟེར། ད་ནཱ་ལས་མར་དཔལ་ལྡན་འབྲུག་པ་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདུང་རབས་གདུང་རྒྱུད་སེང་གེ་མཚན་ཅན་དགུ་ཡི་གི་སྐོར་འདི་བཤད་ནི། དེ་ཡང་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་ཞལ་བཞུགས་པའི་གི་སྐབས་སུ་ལུ་ཏེ་ཁོ་གི་དཔལ་ལྡན་འབྲུག་པའི་གདུང་རྒྱུད་འདི་གི་ཏེ་བསྟན་པ་ག་དེམ་ཅིག་ཚུན་ཚོད་ཟིན་ཚུགས་ག་ཡུན་ག་དེམ་ཅིག་གནས་ནི་ན་ཟེར་བའི་གི་ཏེ་བརྟག་པ་གཟིགས་ནི་གི་དོན་ལུ་ཏེ་མཆོད་རྟེན་བཞེངས་བཅུག་སྦེ་འབདཝ་ད་ཁོང་སློབ་མ་ཚུ་གིས་མཆོད་རྟེན་དགུ་ལས་བརྒལ་བཞེངས་མ་ཚུགས་པར་སེང་གེ་མཚན་ཅན་དགུ་བྱོན་ནི་གི་ལུང་བསྟན་འདི་གནང་མི་གི་ཚུལ་ཁ་ཙ་ཁ་ཉིནམ་གོང་ལུ་བཤད་བཤདཔ་མས། ད་ཨ་ནི་སེང་གེ་མཚན་ཅན་དགུ་ཟེར་ན་དང་པོ་དབོན་རས་དར་མ་སེང་གེ་ཟེར། གཉིས་པ་འདི་གཞོན་ནུ་སེང་གེ་ཟེར། གསུམ་པ་འདི་ཉི་མ་སེང་གེ་ཟེར། བཞི་པ་འདི་སེང་གེ་ཤེས་རབ་ཟེར། ལྔ་པ་འདི་སེང་གེ་རིན་ཆེན་ཟེར། དྲུག་པ་འདི་སེང་གེ་རྒྱལ་པོ། བདུན་པ་ཀུན་དགའ་སེང་གེ། བརྒྱད་པ་བློ་གྲོས་སེང་གེ། དགུ་པ་ཤེས་རབ་སེང་གེ་ཟེར། སེང་གེ་མཚན་ཅན་དགུ་ཡི་གི་དང་པོ་དབོན་རས་དར་མ་སེང་གེ་འདི་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཕོ་རྒནམ་ལྷ་གཉན་གྱི་སྲས་ལུ་སྐུ་འཁྲུངས་འཁྲུངསམ་ཨིན། དགུང་ལོ་17་ལས་34་ཚུན་ཚོད་ཀྱི་ནང་འཁོད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་བསྟེན། གདམས་ངག་ཐམས་ཅད་ཚིག་ལུ་མ་བཞག་པར་ཉམས་བཞེས་མཛད་དེ་སྦེ་རྫུ་འཕྲུལ་ལུ་རང་དབང་བརྙེས་ཏེ་སྦེ་ཞབས་རྗེས་ར་ཞབས་རྗེས་བདུན་བཞག་གནང་ཡི་ཟེར། དགུང་ལོ་35་ལུ་གདན་ཁྲི་བཟུང་སྟེ་སྦེ་མི་ལོ་27་གྱི་བར་ལུ་ཚོགས་པ་བསྐྱངས་ཏེ་སྦེ་འགྲོ་དོན་ བསམ་གྱིས་མི་ཁྱབ་པ་མཛད་དེ་སྦེ་དགུང་གྲངས་61ཚུན་ཚོད་ཀྱི་ནང་འཁོད་ལུ་བསྟན་པ་བསྐྱངས་ཏེ་སྦེ་བཞུགས་ཅི་ཟེར་མས། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ལུང་བསྟན་ལྟར་དུ་སྦེ་རྒྱ་གར་ནང་གི་གྲུབ་ཐོབ་ཅི་རིགས་པ་སེང་གེ་མཚན་ཅན་དགུ་ཡི་སྦེ་བྱོན་ཏེ་གི་ཏེ་རྫུ་འཕྲུལ་ལུ་རང་དབང་ནི་དཔལ་ལྡན་འབྲུག་པའི་གི་བསྟན་པ་གདུང་གི་སྒོ་ལས་སྦེ་སྤེལ་ཏེ་སྦེ་གནང་གནངམ་ཨིན། ད་རུང་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་བཞུགས་པའི་སྐབས་སུ་ལུ་ཁོང་གིས་ད་གདུང་བརྒྱུད་ཀྱི་ཏེ་བསྟན་པ་ག་དེམ་ཅིག་ཟིན་ག་གཟིགས་ནི་གི་དོན་ལུ་ཉིནམ་གཉིས་པ་ལུ་མཆོད་རྟེན་བཞེངས་བཅུགཔ་ད་ཁོང་གིས་མཆོད་རྟེན་གསུམ་བཞེངསམ་ད་ལུ་རིགས་གསུམ་མགོན་པོའི་གི་རྣམ་འཕྲུལ་གསུམ་བྱོན་ནི་ཨིན་པའི་གི་ལུང་བསྟན་ལྟར་དུ་སྦེ་ཏེ་སེང་གེ་མཚན་ཅན་དགུ་ཡི་གི་བརྒྱད་པ་བློ་གྲོས་སེང་གེ་གི་སྲས་སྦེ་འཇམ་པའི་དབྱངས་ཀྱི་སྤྲུལ་པ་ཡེ་ཤེས་རིན་ཆེན་བྱོན་བྱོནམ་ཨིན། འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་སྲས་གསུམ་བྱོན་མི་གི་ནང་ན་ལས་ཏེ་སྲས་ཆེ་བ་འདི་གསང་བདག་གི་སྤྲུལ་པ་ནམ་མཁའ་དཔལ་བཟང་། སྲས་འབྲིང་པོ་འདི་ཏེ་སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོ། ཐ་ཆུང་དྲུང་པ་རྡོ་རྗེ་རྒྱལ་པོ། ཐ་ཆུང་དྲུང་པ་རྡོ་རྗེ་རྒྱལ་པོའི་གི་སྲས་སྦེ་ནང་སོ་རིན་ཆེན་བཟང་པོ། ནང་སོ་རིན་ཆེན་བཟང་པོའི་གི་སྲས་སྦེ་ཏེ་ཆོས་རྗེ་ཀུན་དགའ་ལེགས་པ་ཏེ་ཆོས་རྗེ་འབྲུག་པ་ཀུན་ལེགས་འཁྲུངས་འཁྲུངསམ་ཨིན། ད་ཨ་ནི་ཆོས་རྗེ་འབྲུག་པ་ཀུན་ལེགས་འདི་ང་བཅས་ར་གི་ལྷོ་འདི་ནང་བྱོན་ཞིནམ་ལས་སྟོདཔ་ཕྱག་ན་ནང་ལས་ཏེ་བཙུནམོ་ཅིག་བཞེས་སྦེ་ཏེ་དེ་ལས་སྲས་ཅིག་འཁྲུངསམ་ད་ལུ་ངག་དབང་བསྟན་འཛིན་ཟེར། དེ་གི་སྲས་འདི་ཚེ་དབང་བསྟན་འཛིན། ཏེ་ཚེ་དབང་བསྟན་འཛིན་ལས་དེ་ལས་རྒྱལ་སྲས་བསྟན་འཛིན་རབ་རྒྱས་འཁྲུངས་འཁྲུངསམ་ཨིན། ཏེ་ཨ་ནི་དཔལ་ལྡན་འབྲུག་པའི་གི་གདུང་བརྒྱུད་ཅིག་ཁ་ཐུག་ལས་ང་བཅས་ཀྱི་ལྷོ་འདི་ནང་ལུ་ཏེ་ཨ་ནཱ་ཆོས་རྗེ་འབྲུག་པ་ཀུན་ལེགས་ལས་མར་འབད་ཞིནམ་ལས་རྒྱལ་སྲས་བསྟན་འཛིན་རབ་རྒྱས་ལས་མར་འབད་དཔལ་ལྡན་འབྲུག་པའི་གདུང་བརྒྱུད་ང་བཅས་ལྷོ་འདི་ནང་ལུ་དར་ཁྱབ་ཨ་ནི་སྦེ་བྱུང་ཡི། ད་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཟེར་ཡོངས་སུ་གྲགས་པའི་གི་བསྟན་པའི་གི་རྩ་བ་འདི་ག་ལུ་ཐུགཔ་སྨོ་ཟེར་བ་ཅིན་གདན་ས་བརྒྱུད་པ་འདི་ལུ་ཐུགཔ་ཨིན་ཟེར། ད་གདན་ས་བརྒྱུད་པ་འདི་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་སྦེ་ཏེ་སེང་གེ་མཚན་ཅན་དགུ་ཟེར། དེ་ལས་རིགས་གསུམ་མགོན་པོའི་གི་རྣམ་འཕྲུལ་གསུམ་ཟེརཝ་ནང་ལུ་ཏེ་འཇམ་པའི་དབྱངས་ཀྱི་སྤྲུལ་པ་ཡེ་ཤེས་རིན་ཆེན། གསང་བའི་བདག་པོའི་སྤྲུལ་པ་གསང་བདག་སྤྲུལ་པ་ནམ་མཁའ་དཔལ་བཟང་། སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོ་ཟེར། རིགས་གསུམ་སྒྱུ་འཕྲུལ་རྣམ་གསུམ་ཟེར། གཞན་ཡང་མཁན་ཆེན་རྡོ་རྗེ་རིན་ཆེན། བསྟན་འཛིན་བླ་ཆེན་བསམ་དགེ་ཁ་ཆེ། མཉམ་མེད་མཁྱེན་བརྩེ་རྟོགས་ལྡན། གྲུབ་ཆེན་བློ་གྲོས་མཆོག་ལྡན། འཁྲུལ་ཞིག་ནམ་མཁའི་རྣལ་འབྱོར་ཟེར། དོན་གྱི་འཛིན་པ་རྣམ་པ་ལྔ་ཟེར། ད་ཨ་ནི་དོན་གྱི་འཛིན་པ་རྣམ་པ་ལྔ་དང་སེང་གེ་མཚན་ཅན་དགུ། རིགས་གསུམ་སྒྱུ་འཕྲུལ་རྣམ་གསུམ་རྗེས་འབྲང་དང་བཅས་པ་ལས་བརྒྱུད་པ་འདི་ཚུ་ལུ་ཆེ་བ་གཉིས་ལྡན་གྱི་གདན་རབས་བརྒྱུད་པ་ཟེར། ད་ལྟོ་ང་བཅས་ར་ལྷོ་འདི་ནང་ལུ་དཔལ་ལྡན་འབྲུག་པ་བཀའ་བརྒྱུད་ཟེར་ཡོངས་སུ་གྲགས་པའི་གི་བསྟན་པའི་གི་རྩ་བ་འདི་ཐུག་ས་འདི་ཏེ་ཨ་ནི་གདན་རབས་བརྒྱུད་པ་འདི་ལུ་ཐུགཔ་ཨིན་ཟེར་ང་བཅས་ར་གིས་ཤེས་དགོ། སེང་གེ་མཚན་ཅན་དགུ་ཡི་གི་གཉིས་པ་འདི་གཞོན་ནུ་སེང་གེ་ཟེར་ཞུཝ་ཨིན། རྩ་རླུང་གྲུབ་པ་གཞོན་ནུ་སེང་གེ་ཟེར། རྩ་དང་རླུང་ལུ་རང་དབང་ཐོབ་པའི་གི་གང་ཟག་ཨིན་ཟེར། དབོན་རས་དམ་པ་སེང་གེ་གི་ཕོ་རྒནམ་ལྷ་བཙན་ཟེར་མི་འདི་གི་སྲས་སྦེ་རབ་བྱུང་གསུམ་པའི་གི་ལྕགས་སྤྲེལ་ལུ་སྐུ་འཁྲུངས་ཡི་ཟེར། དགུང་ལོ་8ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་སྐྱ་ཕུད་བཞེས་ཏེ་སྦེ་རབ་ཏུ་བྱུང་གནང་ཡི་ཟེར། འགྲོ་མགོན་གཙང་པ་རྒྱ་རས་དང་དབོན་རས་དམ་པ་སེང་གེ་གཉིས་ལུ་ཁུ་དབོན་རྣམ་གཉིས་ཟེར་ཞུ་དོ་ཡོད་པས། ང་བཅས་འབད་བ་ཅིན་ཨ་ཁུ་དང་ཚའོ་ཟེར། ཁོང་ཁུ་དབོན་རྣམ་གཉིས་ལས་གདམས་ངག་ཡོངས་སུ་རྫོགས་པ་གསན་ཞིནམ་ལས་ཉམས་བཞེས་མཛད། དགུང་ལོ་39ལུ་གདན་ཁྲི་བཟུང་སྟེ་སྦེ་མི་ལོ་29འི་བར་ལུ་ཚོགས་པ་བསྐྱངས་གནང་ཡི་ཟེར། མཐར་དགུང་ལོ་67གྱི་མེ་སྟག་ལུ་སྐུ་མྱ་ངན་ལས་འདས་ཡི་ཟེར་མས། སེང་གེ་མཚན་ཅན་དགུ་ཡི་གི་གསུམ་པ་འདི་ཉི་མ་སེང་གེ་ཟེར་ཞུ་ཡི། རྟོགས་པ་མཆོག་གྱུར་ཉི་མ་སེང་གེ་ཟེར། ཉམས་རྟོགས་ཀྱི་ཡོན་ཏན་ག་ལས་མཆོག་ཏུ་གྱུར་པ་ཅིག་ཡོད་ཟེར། རྗེ་གཞོན་ནུ་སེང་གེ་གི་ནུ་གཅུང་སློབ་དཔོན་རིན་ཆེན་དཔལ་ཟེར་མི་འདི་གི་སྲས་ཨིན་ཟེར། རབ་བྱུང་བཞི་པའི་གི་ལྕགས་ཕག་ལུ་སྐུ་འཁྲུངས་ཡི་ཟེར། ཁུ་དབོན་རྣམ་གཉིས་དང་ཆོས་རྗེ་གཞོན་ནུ་སེང་གེ་གསུམ་ལུ་བསྟེན་ཏེ་སྦེ་རབ་ཏུ་བྱུང་། གདམས་ངག་ཐམས་ཅད་གསན་ཏེ་སྦེ་ཏེ་ཉམས་བཞེས་མཛད། དགུང་ལོ་16ལུ་གདན་ཁྲི་བཟུང་ཞིནམ་ལས་མི་ལོ་20འི་བར་དུ་ཚོགས་པ་བསྐྱངས་གནང་ཡི་ཟེར། མཐར་དགུང་ལོ་37གྱི་མེ་ཕག་ལུ་སྐུ་མྱ་ངན་ལས་འདས་ཡི་ཟེར། སེང་གེ་མཚན་ཅན་དགུ་ཡི་བཞི་པ་འདི་སེང་གེ་ཤེས་རབ་ཟེར་ཞུ་ཡི། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཕོ་རྒནམ་ལྷ་འབུམ་ཟེར་མི་འདི་ལུ་སྲས་བཞི་ཡོད་པའི་གི་ཆུང་ཤོས་ལྕོག་གོ་ལས་ སློབ་དཔོན་ཨོན་ཏ་འཁྲུངས་འཁྲུངསམ་ཨིན་ཟེར། སློབ་དཔོན་ཨོན་ཏ་ལུ་སྲས་གཉིས་ཡོདཔ་ནང་ཕོ་རྒནམ་འདི་རྡོ་རྗེ་གླིང་པ་སེང་གེ་ཤེས་རབ་ཨིན་མས། རབ་བྱུང་བཞི་པའི་ས་ཁྱི་ལུ་སྐུ་འཁྲུངས་ཡི་ཟེར། དགུང་ལོ་6་ལས་ཏིང་ངེ་འཛིན་རང་བྱུང་སྦེ་ཤར་ཏེ་འོང་མི་ཅིག་ཨིན་ཟེར་མས། དགུང་ལོ་11་ལངམ་ནང་ལུ་ཆོས་རྗེ་གཞོན་ནུ་སེང་གེ་བསྟེན། རབ་ཏུ་བྱུང་། གདམས་པ་ཐམས་ཅད་གསན་སྒོམ་མཛད་དེ་སྦེ་འབདཝ་ད་མངོན་ཤེས་ཐོགས་མེད་སྦེ་མཁྱེན་མི་ཅིག་ཨིན་ཟེར། དགུང་ལོ་21་ལུ་གྲུབ་ཐོབ་ཨོ་རྒྱན་པ་འདི་གིས་གདན་དྲངས་ཏེ་སྦེ་ར་ལུང་གི་གདན་ཁྲི་བཟུང་མ་ཚུགས་ཟེར། ཨིན་རུང་རྗེ་རྒོད་ཚང་པའི་གི་གདན་ས་བ་འབྲོང་རྡོ་གླིང་ཟེར་མི་འདི་ཁར་ལུ་ཚོགས་པ་བསྐྱངས་པའི་གི་མཐའ་མ་དགུང་ལོ་41་གི་ལྕགས་སྦྲུལ་ལུ་སྐུ་མྱ་ངན་ལས་འདས་ཡི་ཟེར། སེང་གེ་མཚན་ཅན་དགུ་ཡི་གི་ལྔ་པ་འདི་སེང་གེ་རིན་ཆེན་ཟེར་ཞུ་ཡི། རྡོ་རྗེ་གླིང་པ་སེང་གེ་ཤེས་རབ་ཀྱི་ནུ་གཅུང་ཨིན། དཔེ་ཆ་བ་ཆེན་པོ་སེང་གེ་རིན་ཆེན་ཟེར། རབ་བྱུང་བཞི་པའི་ས་རྟ་ལུ་སྐུ་འཁྲུངས་ཡི་ཟེར། དགུང་ལོ་11་ལས་ཆོས་རྗེ་ཉི་མ་སེང་གེ་ལས་རབ་ཏུ་བྱུང་། ཕོ་རྒནམ་ཆོས་རྗེ་ཤེས་རབ་སེང་གེ་ལས་གདམས་ངག་ཐམས་ཅད་ཡོངས་སུ་རྫོགས་པ་གསན། ཉམས་བཞེས་མཛད་དེ་སྦེ་དཔེ་ཆ་ལུ་གདན་ས་བཏབ་སྟེ་སྦེ་འབདཝ་ད་མཚན་ཡང་དཔེ་ཆ་བ་ཟེར་དེ་སྦེ་གྲགས་ཅི་ཟེར། དགུང་ལོ་30་ལུ་གདན་ཁྲི་བཟུང་སྟེ་སྦེ་ལོ་ངོ་33་གྱི་བར་ལུ་ཚོགས་པ་བསྐྱངས་པའི་གི་མཐའ་མ་ལུ་དགུང་ལོ་56་གི་ཆུ་གླང་ལུ་སྐུ་མྱ་ངན་ལས་འདས་ཡི་ཟེར། སེང་གེ་མཚན་ཅན་དགུ་ཡི་གི་དྲུག་པ་འདི་སེང་གེ་རྒྱལ་པོ་ཟེར། 13་པ་ཆེན་པོ་སེང་གེ་རྒྱལ་པོ་ཟེར་ཞུཝ་ཨིན། ཆོས་རྗེ་དཔེ་ཆ་བ་སེང་གེ་རིན་ཆེན་ལུ་སྐུ་མཆེད་གཞན་མེད་པ་ལས་བརྟེན་གདུང་རྒྱུད་སྤེལ་དགོཔ་བྱུང་ཡི་ཟེར། དཔེ་ཆ་བའི་གི་སྲས་ལུ་རབ་བྱུང་ལྔ་པའི་གི་ས་གླང་ལུ་སྐུ་འཁྲུངས། ཡབ་དཔེ་ཆ་བ་སེང་གེ་རིན་ཆེན་ལས་གདམས་ངག་ཡོངས་སུ་རྫོགས་པ་གསན་ཉམས་བཞེས་མཛད། དགུང་ལོ་25་ལུ་གདན་ཁྲི་བཟུང་སྟེ་སྦེ་ལོ་ངོ་13་གྱི་བར་ལུ་ཚོགས་པ་བསྐྱངས་གནང་བའི་གི་མཐའ་མ་གདན་ས་ལུ་ཕྱག་རྗེས་སྟོབས་ཆེ་བ་སྦེ་མཛད་གནང་ཡི་ཟེར། མཐར་དགུང་ལོ་38་ཀྱི་མེ་རྟ་ལུ་སྐུ་མྱ་ངན་ལས་འདས་ཡི་ཟེར། སེང་གེ་མཚན་ཅན་དགུ་ཡི་གི་བདུན་པ་འདི་ཀུན་དགའ་སེང་གེ་ཟེར་ཞུ་ཡི། འཇམ་པའི་དབྱངས་དངོས་ཀུན་དགའ་སེང་གེ་ཟེར། ཆོས་རྗེ་སེང་གེ་རྒྱལ་པོའི་གི་སྲས་ཨིན། རབ་བྱུང་ལྔ་པའི་གི་ཤིང་རྟ་ལུ་སྐུ་འཁྲུངས། ཡབ་སེང་གེ་རྒྱལ་པོ་ལས་གདམས་ངག་ཐམས་ཡོངས་སུ་རྫོགས་པ་གསན། དགུང་ལོ་13་ལུ་གདན་ཁྲི་བཟུང་གནང་ཡི་ཟེར། འཇམ་པའི་དབྱངས་ཀྱི་སྤྲུལ་པ་འབད་ནི་འདི་གིས་མཁྱེན་རབ་ཆེ་དྲགས་ཡོད་ཟེར། རྒྱུད་འགྲེལ་གདམས་པ་དང་བཅས་པའི་ཚིག་དོན་མ་ལུས་པ་ཐུགས་སུ་ཆུད་དེ་སྦེ་མཁས་པ་ཨིན་ཟེར། གསུང་རབ་མང་ཆེ་བ་ཅིག་གོས་ཆེན་གྱི་ཤོག་གུ་ལུ་གསེར་གྱི་ཡི་གེ་བྲིས་ཏེ་སྦེ་གསེར་བྲིསམ་ལེ་ཤ་ཅིག་བཞེངས་གནང་ཡི་ཟེར། སློབ་མ་མཁན་ཆེན་པ་དང་བླ་ཆེན་པ་བརྒྱུད་འཛིན་ལེ་ཤ་ཅིག་བྱུང་སྟེ་སྦེ་ང་བཅས་ཀྱི་ལྷོ་འདི་ནང་ལུ་ཡང་ཏེ་འགྲོ་དོན་མཛད་གནང་ཡི་ཟེར། བདེ་ཆེན་ཕུག་ལུ་ལྡུམ་ར་འཛིན་པ་དགེ་བསྙེན་ཇག་པ་མེ་ལེན་དང་ཞལ་དངོས་སུ་མཇལ། བཀའ་དང་དམ་ལུ་བཏགས། བདེ་ཆེན་ཕུག་ཡི་གི་རི་ལུ་ཏེ་སྒྲུབ་བརྒྱུད་ཀྱི་བསྟན་པ་ཕྱག་བཏབ་གནང་། དགོན་ཟབ་གསལ་ལུ་ཡང་སྒྲུབ་བརྒྱུད་ཀྱི་བསྟན་པ་བཙུགས། དགུང་ལོ་21་གི་བར་ལུ་ཚོགས་པ་བསྐྱངས་པའི་གི་མཐའ་མ་ལུ་དགུང་ལོ་34་མེ་ཕག་ལུ་སྐུ་མྱ་ངན་ལས་འདས་ཡི་ཟེར། སེང་གེ་མཚན་ཅན་དགུ་ཡི་གི་བརྒྱད་པ་འདི་བློ་གྲོས་སེང་གེ། གདམས་པའི་མཛོད་མངའ་བློ་གྲོས་སེང་གེ་ཟེར་ཞུ་ཡི། འཇམ་དབྱངས་ཀུན་དགའ་སེང་གེ་གི་སྲས་ཨིན་པས། རབ་བྱུང་དྲུག་པའི་ཤིང་བྱ་ལུ་ང་བཅས་ར་གི་ལྷོ་འདི་ནང་སྦེ་སྐུ་འཁྲུངས་ཡི་ཟེར། སྐུ་ན་ཆུང་ཀུ་སྒང་ལས་ཡབ་བློ་གྲོས་སེང་གེ་སྐུ་མྱ་ངན་ལས་འདས་ཚར་ཏེ། ཏེ་ཁོང་གི་སློབ་མ་མཁན་ཆེན་དང་བླ་ཆེན་རྣམ་གཉིས་ཀྱིས་སྦེ་ང་བཅས་ལྷོ་འདི་ཁ་ལས་སྦེ་ཏེ་བོད་ལུ་གདན་འདྲེན་ཞུ་ཡི་ཟེར། དགུང་ལོ་5་ལས་ར་ཁོ་མངོན་ཤེས་ཐོགས་མེད་སྦེ་མཁྱེན་མི་ཅིག་ཨིན་ཟེར། ཏེ་དེ་གིས་སྦེ་ཆེ་འདོན་མཛད་དེ་གདམས་ངག་ཐམས་ཅད་ཡོངས་སུ་རྫོགས་པ་ཕུལ་ཏེ་སྦེ་ཏེ་ཉམས་བཞེས་མཛད་གནང་ཡི་ཟེར། ཤུལ་ལས་འགྲོ་དོན་འཕྲིན་ལས་རྒྱ་ཆེ་དྲགས་སྦེ་བྱུང་ཡི་ཟེར། མཉམ་མེད་མཁྱེན་བརྩེ་རྟོགས་ལྡན་ལ་སོགས་པའི་གི་སློབ་མ་གྲུབ་ཐོབ་ཡང་ལེ་ཤ་ཅིག་བྱོན་གནང་ཡི་ཟེར། དགུང་ལོ་ངོ་30་ལྷག་ཙམ་ཅིག་གི་རིང་ལུ་ཚོགས་པ་བསྐྱངས་པའི་གི་མཐའ་མ་ལུ་དགུང་གྲངས་46་གི་ལྕགས་རྟ་ལུ་སྐུ་གཤེགས་ཅི་ཟེར། སེང་གེ་མཚན་ཅན་དགུ་ཡི་གི་དགུ་པ་འདི་ཤེས་རབ་སེང་གེ། ཆོས་རྗེ་ཤེས་རབ་སེང་གེ་ཟེར་ཞུཝ་ཨིན། བློ་གྲོས་སེང་གེ་གི་སྲས་སྦེ་རབ་བྱུང་དྲུག་པའི་གི་ལྕགས་ཕག་ལུ་སྐུ་འཁྲུངས་ཡི་ཟེར། སྐུ་ན་ཆུང་ཀུ་སྒང་ལས་ཆེ་འདོན་མཛད་དེ་སྦེ་ཡབ་བློ་གྲོས་སེང་གེ་ལས་གདམས་ངག་ཐམས་ཅད་གསན་ཉམས་བཞེས་མཛད། འགྲོ་དོན་བསྐྱངས་བཞུགས་པའི་གི་འཕྲོ་ལུ་ར་དགུང་ལོ་22་ཀྱི་ཆུ་སྤྲེལ་ལུ་སྐུ་མྱ་ངན་ལས་འདས་ཡི། ད་སེང་གེ་མཚན་ཅན་དགུ་ཡི་གི་དང་པ་དབོན་རས་ དར་མ་སེང་གེ་ལས་འགོ་བཟུང་དགུ་པ་ཤེས་རབ་སེང་གེ་ཚུན་ཚོད་ཀྱི་ནང་འཁོད་ལུ་འདི་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དཔལ་ལྡན་འབྲུག་པའི་གི་གདུང་བརྒྱུད་འདི་ཏེ་སེང་གེ་མཚན་ཅན་དགུ་ཡི་གིས་བསྐྱངས་ནི་ཨིན་ཟེར་བའི་གི་ཏེ་ལུང་བསྟན་དང་འཁྲིལ་ཏེ་སྦེ་ཏེ་བྱོན་བྱོནམ་ཨིན་ཟེར། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དཔལ་ལྡན་འབྲུག་པའི་གདུང་བརྒྱུད་འདི་ཏེ་སེང་གེ་མཚན་ཅན་དགུ་ཡི་གིས་བསྐྱངས་པའི་གི་རྗེས་སུ་ལུ་དོ་རུང་གདུང་བརྒྱུད་ཀྱི་བརྟག་པ་ཅིག་གཟིགས་སྦེ་འབདཝ་ད་ལུ་དེ་གི་ཤུལ་ལས་རིགས་གསུམ་མགོན་པོའི་གི་རྣམ་འཕྲུལ་གསུམ་བྱོན་ནི་གི་ཏེ་ལུང་བསྟན་གནང་མི་འདི་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། གསང་བའི་བདག་པོ་ཕྱག་ན་རྡོ་རྗེ་གི་སྤྲུལ་པ་ནམ་མཁའ་དཔལ་བཟང་ཟེར། སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་སེང་བཟང་པོ་ཟེར། གསུམ་འབདཝ་ད་ད་དང་པ་འཇམ་པའི་དབྱངས་ཀྱི་སྤྲུལ་པ་ཡེ་ཤེས་རིན་ཆེན་འདི་ཨིན། དེ་བློ་གྲོས་སེང་གེ་གི་སྲས་སྦེ་རབ་བྱུང་དྲུག་པའི་གི་ཤིང་འབྲུག་ལུ་སྐུ་འཁྲུངས་ཡི་ཟེར། ཡབ་བློ་གྲོས་སེང་གེ་ལས་གདམས་ངག་ཐམས་ཅད་གསན། གྲུབ་པ་བརྙེས། དགུང་ལོ་29ལུ་གདན་ཁྲི་བཟུང་སྟེ་སྦེ་ལོ་ངོ་21གི་བར་ལུ་ཚོགས་པ་བསྐྱངས་པའི་གི་མཐའ་མ་དགུང་གྲངས་50གི་ཆུ་སྦྲུལ་ལུ་སྐུ་མྱ་ངན་ལས་འདས་ཡི་ཟེར། གཉིས་པ་གསང་བདག་སྤྲུལ་པ་ནམ་མཁའ་དཔལ་བཟང་འདི་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་སྲས་གསུམ་བྱུང་ཡི་གི་སྲས་སྦོམ་ཤོས་འདི་གསང་བདག་སྤྲུལ་པ་ནམ་མཁའ་དཔལ་བཟང་ཨིན་པས། རབ་བྱུང་བདུན་པའི་ས་རྟ་ལུ་སྐུ་འཁྲུངས། ཡབ་ལས་གདམས་ངག་ཐམས་ཅད་ཡོངས་སུ་རྫོགས་པ་གསན། ཉམས་བཞེས་མཛད་དེ་སྦེ་ཏེ་གྲུབ་པ་བརྙེས། རྫུ་འཕྲུལ་ཐོགས་པ་མེད་པ་སྦེ་སྟོན་གནང་མི་ཅིག་ཨིན་ཟེར། ཚོགས་པ་བསྐྱངས་པའི་གི་མཐའ་མ་ལུ་དགུང་ལོ་28པའི་གི་ཤིང་སྦྲུལ་ལུ་སྐུ་མྱ་ངན་ལས་འདས་ཡི་ཟེར། གསུམ་པ་སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོ་འདི་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་གྱི་སྲས་བར་ན་ཀོམ་འདི་ཨིན། རབ་བྱུང་བདུན་པའི་ལྕགས་འབྲུག་ལུ་སྐུ་འཁྲུངས་ཡི་ཟེར། སྐུ་ན་ཆུང་ཀུ་སྒང་ལས་གདམས་ངག་ཡོངས་སུ་རྫོགས་པ་གསན། ཉམས་བཞེས་མཛད། དགུང་ལོ་14ལས་ཡབ་སྐུ་མྱ་ངན་ལས་འདས་སོང་སྟེ་ཏེ་གདན་ཁྲི་བཟུང་དགོཔ་བྱུང་ཡི་ཟེར། ལོ་ངོ་25ཡི་བར་ལུ་ཚོགས་པ་བསྐྱངས་པའི་གི་མཐའ་མ་ལུ་དགུང་གྲངས་39པ་ས་རྟ་ལུ་སྐུ་མྱ་ངན་ལས་འདས་ཡི་ཟེར། ཁོང་གི་ནུ་གཅུང་ཆུང་ཤོས་འདི་ཐ་ཆུང་དྲུག་པ་རྡོ་རྗེ་རྒྱལ་པོ། དེ་ལས་སྲས་ནང་སོ་རིན་ཆེན་བཟང་པོ་ཟེར། ནང་སོ་རིན་ཆེན་བཟང་པོའི་གི་སྲས་སྦེ་རབ་བྱུང་བརྒྱད་པའི་གི་ཤིང་ཕག་ལུ་ཆོས་རྗེ་ཀུན་དགའ་ལེགས་པ་ཟེར། ཏེ་ཆོས་རྗེ་འབྲུག་པ་ཀུན་ལེགས་སྐུ་འཁྲུངས་འཁྲུངསམ་ཨིན། ཏེ་ང་བཅས་ར་གི་ལྷོ་འདི་ནང་ལུ་དཔལ་ལྡན་འབྲུག་པའི་གདུང་བརྒྱུད་འདི་ཕྱོགས་གཅིག་ལས་ཏེ་ཨ་ནཱ་ཆོས་རྗེ་འབྲུག་པ་ཀུན་ལེགས་འདི་གིས་སྟོདཔ་ཕྱག་མདའ་ནང་ལས་གསང་ཡུམ་ཅིག་བཞེས་ཏེ་སྦེ་ཏེ་དེ་གི་སྲས་འདི་ངག་དབང་བསྟན་འཛིན། དེ་གི་རྟ་མགོ་ལུ་གདན་ས་བཟུང་སྟེ་སྦེ་ཏེ་དེ་གི་སྲས་ཏེ་ཚེ་དབང་བསྟན་འཛིན། ཚེ་དབང་བསྟན་འཛིན་གྱི་སྲས་སྦེ་རྒྱལ་སྲས་བསྟན་འཛིན་རབ་རྒྱས་བྱོན་གནང་གནངམ་ཨིན། ཏེ་ཨ་ནི་དཔལ་ལྡན་འབྲུག་པའི་གི་གདུང་བརྒྱུད་འདི་ང་བཅས་ར་གི་ལྷོ་ནང་ལུ་ཕྱོགས་གཅིག་ལས་ཏེ་ཨ་ནི་རྒྱལ་སྲས་བསྟན་འཛིན་རབ་རྒྱས་ཚུན་ཚོད་ཀྱི་ནང་འཁོད་ལས་དཔལ་ལྡན་འབྲུག་པའི་གདུང་བརྒྱུད་དར་ཁྱབ་ཨ་ནི་སྦེ་བྱུང་ཡི་ཟེར། ད་ད་ལྟོ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཟེར། ད་ཨ་ནི་གི་ཁུངས་ཐུག་ས་འདི་ཏེ་གདན་ས་བརྒྱུད་པ་འདི་ལུ་ཐུགཔ་ཨིན། ད་གདན་ས་བརྒྱུད་པ་འདི་ད་ལྟོ་གོང་ལུ་བཤད་དོ་ཡོད་དོ་བཟུམ་སྦེ་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་བརྒྱུད་པ་གདམས་ངག་སྡོང་པོ་གསུམ་སྒྲིལ་གྱི་བརྒྱུད་པ་འཛིན་མི་ཏེ་མཁན་ཆེན་རྡོ་རྗེ་རིན་ཆེན། བསྟན་འཛིན་བླ་ཆེན་བསམ་དགེ་ཁ་ཆེ། མཉམ་མེད་མཁྱེན་བརྩེ་རྟོགས་ལྡན། གྲུབ་ཆེན་བློ་གྲོས་མཆོག་ལྡན། འཁྲུལ་ཞིག་ནམ་མཁའི་རྣལ་འབྱོར། ཁོང་ལྔ་ལུ་དོན་གྱི་འཛིན་པ་རྣམ་པ་ལྔ་ཟེར། དེ་ལས་སེང་གེ་མཚན་དགུ། རིགས་གསུམ་སྒྱུ་འཕྲུལ་རྣམ་གསུམ་ཟེར། རྗེས་འབྲང་དང་བཅས་པ་འདི་ཚུ་ལུ་ཆེ་བ་གཉིས་ལྡན་གྱི་གདན་རབས་བརྒྱུད་པ་ཟེར། བཀའ་བརྒྱུད་ཆེ་བ་བཞི་ཆུང་བ་བརྒྱད་གཞན་ལུ་མ་གྲགས་པའི་གི་གདམས་ངག་ལེ་ཤ་ཅིག་ཨ་ནི་ཏེ་གདན་རབས་བརྒྱུད་པ་འདི་ལུ་གྲགས་ཏེ་ཡོད། ཏེ་ད་ལྟོ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཟེར་ཡོངས་སུ་གྲགས་པའི་གི་བསྟན་པའི་གི་རྩ་བ་འདི་ཨ་ནི་གདན་རབས་བརྒྱུད་པ་འདི་ཨིན་ཟེར།